འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་ཟེར་ཞུ་དོ། ད་ཆོས་བཤད་ཀྱི་འཕྲོ་འདི་ཅིག་ཕུལ་གེ། ད་བར་ན་ཁོ་ལུ་ཕར་ཐུན་དང་ལཱ་ཟེར་རེ་ཐོན་སྡོད་པའི་སྒང་ལས་ཏེ་ཚེ་ར་ཆད་ཡར་འོང་མས། ད་ད་རེས་འཕྲོ་མཐུད་ཕུལ་ནི། ད་ཁ་ཙ་ཁ་ཉིནམ་གི་འཕྲོ་མཐུད་མདོ་སྡེ་མཛངས་བླུན་ལས། ད་དེ་ལས་ད་རེས་ཕུལ་ནི་འདི་ལེའུ་དགུ་པ་ལྷ་ཡི་མེ་ཏོག་གི་ལེའུ་ཟེར་མི་ཨིན་མས། དེ་ནང་ངོ་མ་ལུ་ང་བཅས་ར་གི་ད་ཡུལ་དམ་པ་དཀོན་མཆོག་གསུམ་ལུ་མེ་ཏོག་འདི་ཚུ་ཕུལ་བ་ཅིན་ང་བཅས་ལུ་བསོད་ནམས་ག་དེམ་ཅིག་བསགསཔ་ཨིན་ན། ད་ཨ་ནི་གི་སྐོར་ལས་ཨིན་མས་ལགས། ད་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གྲོང་ཁྱེར་མཉན་ཡོད་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནང་བཞུགས་པའི་སྐབས་ལུ་ཨིན་མས། ཏེ་ཡུལ་དེ་ནང་ལུ་དེ་ལས་མི་ཕྱུགཔོ་རིགས་མཐོ་དྲགས་ཅིག་ལུ་ཏེ་ཨམ་སྲུ་འདི་ལས་ཨ་ལུ་ཅིག་སྐྱེཝ་ད་ལུ་ཨ་ལུ་འདི་གཟུགས་བྱད་ལེགས་པ་ལྟ་ན་སྡུག་པ་བཟང་བ་གནམ་མེད་ས་མེད་ཀྱི་མཛེས་ཏོག་ཏོ་ཅིག་སྐྱེས་ཡི་ཟེརཝ་མས། ཏེ་ཁོ་སྐྱེས་ཚརཝ་ཅིག་ར་ནམ་མཁའ་ལས་མེ་ཏོག་གི་ཆར་པ་བབས་ཏེ་གི་སྦེ་དེ་ལས་ཁྱིམ་གྱི་ནང་ན་ཡང་ག་ར་མེ་ཏོག་གིས་གང་ཡི་ཟེརཝ་མས། དེ་གིས་མ་ཚད་པའི་གི་ཏེ་དེ་ལས་ཁོ་ཁོ་རའི་གི་བསམ་དོན་ཐམས་ཅད་མནོ་བསམ་བཏང་མ་ཙམ་གྱིས་འགྲུབ་ཚུགསཔ་ཅིག་ད་ཨ་ནེམ་ཅིག་བྱུང་ཡི་ཟེརཝ་ཨིན་པས། ཏེ་བུ་ཚུ་འདི་ནཱ་ལས་རིམ་པ་བཞིན་དུ་སྦོམ་སྟེ་གི་སྦེ་ཏེ་ཁོ་གིས་སངས་རྒྱས་བཞུགས་སྒོ་ཤེས་ཏེ་གི་སྦེ་ཏེ་སངས་རྒྱས་ཀྱི་ཞབས་ས་ལུ་སོང་སོངམ་ཨིན་མས། དེ་ལས་ཏེ་ཁོ་སངས་རྒྱས་ཀྱི་ཞབས་ས་ལུ་སོངམ་ད་སངས་རྒྱས་ཀྱི་སྐུ་གཟུགས་གསེར་གྱི་མདོག་ལྟ་བུ། སྐུ་གཟུགས་ལུ་མཚན་བཟང་པོ་32། དཔེ་བྱད་བཟང་པོ་80་གིས་བརྒྱན་པའི་གི་སྐུ་གཟུགས་ག་བ་ཡང་ཁྱད་པར་དུ་འཕགས་ཏེ་ཁོ་གིས་མཇལ་ཏེ་གི་སྦེ་གནམ་མེད་ས་མེད་སེམས་དགའ་སྟེ་གི་སྦེ་ད་ཁོ་ར་མནོ་བསམ་བཏང་བཏངམ་ཨིན་མས། ད་ང་ར་འཇིག་རྟེན་འདི་ནང་ལུ་སྐྱེ་བ་ལེན་མི་འདི་ད་རེས་སངས་རྒྱས་ཨ་ནི་བཟུམ་ཅིག་དང་མཇལ་ནི་གི་གོ་སྐབས་ཐོབ་སྟེ་གི་སྦེ་ངེའི་སྐྱེ་བ་ལེན་མི་འདི་གཞན་དང་ག་དང་མ་འདྲ་བ་ཅིག་གི་ཏེ་སྐྱེ་བ་ལེན་ཐངས་ཁྱད་པར་དུ་འཕགས་པ་ཅིག་ཨིན་མས། ད་ཨ་ནི་འབད་ནི་འདི་གིས་ང་བསོད་ནམས་བསགས་པའི་གི་ཞིང་ཨ་ནི་བཟུམ་དང་ཕྱད་པའི་གི་སྐབས་སུ་ལུ་ང་གིས་དེ་ཚུ་ལུ་མཆོད་པ་ཅིག་ཕུལ་མ་ཚུགས་པ་ཅིན་མི་བཏུབ་པས་ཟེར་མནོ་བསམ་བཏང་སྟེ་གི་སྦེ་སངས་རྒྱས་དང་འཁོར་འཕགས་པའི་དགེ་འདུན་དང་བཅས་པ་ངེའི་ཁྱིམ་ནང་ལུ་སྤྱན་དྲངས་ཞིནམ་ལས་ང་གིས་གསོལཝ་ཅིག་དྲང་དགོ་པས་ཟེར་མནོ་བསམ་བཏང་བཏངམ་ཨིན་མས། ཏེ་ཁོ་ར་གིས་མནོ་བསམ་བཏང་པ་ལྟར་དུ་དེ་ལས་སངས་རྒྱས་ལུ་ཞུཝ་ཨིན་མས། བཅོམ་ལྡན་འདས་འཁོར་འཕགས་པའི་དགེ་འདུན་དང་བཅས་པ་ནངས་པ་གི་གསོལཝ་ལུ་ངེའི་ཁྱིམ་ནང་ལུ་བྱོན་གནང་། ད་ང་གིས་གསོལ་ཚོགས་ལེགས་ཤོམ་ཕུལ་ནི་མེད་རུང་ང་ར་གིས་ག་འབད་ཚུགསཔ་ཅིག་ཕུལ་གེ། དེ་གི་གནང་བ་ཅིག་གནང་བཀའ་དྲིན་བསྐྱང་གནང་ཟེར་སངས་རྒྱས་ལུ་གསོལཝ་བཏབ་ད་སངས་རྒྱས་ཀྱིས་ཏེ་ཁོ་བསམ་པ་འདི་རྣམ་པར་དག་པ་ཨིནམ་མཁྱེན་ཞིནམ་ལས་ཏེ་ཐོན་འོང་ཟེར་ཞལ་གྱིས་བཞེསཔ་ཨིན་མས། ཏེ་ལྷ་ཡི་མེ་ཏོག་གིས་ལོག་སྟེ་གི་སྦེ་ཕར་ཁོ་རའི་ཁྱིམ་ནང་ལུ་སོང་། ད་ནངས་པ་ང་གིས་སངས་རྒྱས་འཁོར་དང་བཅས་པ་དེ་ལས་སྤྱན་དྲངས་ཡོད། གསོལཝ་དྲང་ནི་ཨིན་ཟེར་ཏེ་དེ་ལས་ཏེ་ཁོང་ར་ཕར་ལུ་གྲ་སྒྲིག་རྐྱབ་ད་ལུ་དེ་ལས་ཏེ་ག་ར་ཏེ་ཁྱིམ་ནང་སྡོད་མི་ཚུ་འབག་འོང་། ཏེ་སངས་རྒྱས་སྤྱན་དྲངམ་ད་ལུ་དང་པ་ཅིག་སངས་རྒྱས་ཨིན་མས། གཉིས་པ་འཕགས་པའི་དགེ་འདུན་དེ་ག་ཡང་འཁོར་མ་དྲགས་ཨིན་མས། ཏེ་འཇམ་ཏོང་ཏོ་ཅིག་སྦེ་འབད་མི་ཚུགས་ཟེར་ཏེ་ག་ར་སེམས་དོགས་པ་ཟ་སྟེ་གི་སྦེ་སྡོདཔ་ད་ཏེ་ལྷ་ཡི་མེ་ཏོག་འདི་ཁོ་ཅིག་དང་མ་འདྲ་བའི་གི་བསོད་ནམས་ཅིག་ཡོད་པ་ལུ་བརྟེན་ཏེ་གི་སྦེ་ཏེ་ཁོ་རའི་ཁྱིམ་ནང་ལུ་ཏེ་དེ་ལས་ང་བཅས་ར་བཞུགས་གདན་སངས་རྒྱས་བཞུགས་སའི་གི་ཁྲི་ཨ་ནེམ་ནང་ཡང་ཁོ་ར་གིས་མནོ་བསམ་བཏང་པ་ཙམ་གྱིས་རང་བྱུང་ཅིག་བྱུང་། ད་དེ་བཟུམ་སྦེ་སངས་རྒྱས་ལུ་དྲང་ནི་གི་ཞལ་ཟས་ཀྱི་རིགས་མ་འདྲཝ་འདི་ཚུ་ཁོ་ར་གིས་མནོ་བསམ་བཏང་པ་ཙམ་གྱིས་དེ་ལས་ཏེ་ག་ནི་བ་ཕུན་སུམ་ཚོགས་པ་བྱུང་། ཏེ་ཉི་མ་གསོལཝ་རནམ་ད་ལུ་ཏེ་སངས་རྒྱས་དེ་ལས་རིམ་པ་བཞིན་དུ་འཁོར་འཕགས་པའི་དགེ་འདུན་དང་བཅས་པ་བྱོན་ཏེ་གི་སྦེ་དེ་ལས་ཏེ་ཞལ་ཟས་ཚུ་དྲངས་དྲངསཔ་ཨིན་མས། ཞལ་ཟས་ཚུ་ཡང་ད་ཅི་སླབ་དོ་བཟུམ་སྦེ་ར་ཏེ་ཁོ་རའི་གི་ག་ཕུལ་དགོ་མནོ་མི་འདི་ཚུ་ཆ་མཉམ་ཆ་ཚང་སྦེ་བྱུང་སྟེ་གི་སྦེ་ཏེ་སངས་རྒྱས་དང་འཁོར་འཕགས་པའི་དགེ་འདུན་དང་བཅས་པ་ལུ་ཏེ་ཞལ་ཟས་ཚུ་མ་བཏུབ་བཏུབ་སྦེ་ཕུལཝ་ཨིན་མས། ཏེ་སངས་རྒྱས་ཀྱིས་དེ་ལས་ད་དེ་ལས་ཞལ་ཟས་བཞེས་ཚརཝ་ད་ལུ་ ཏེ་གསོལཝ་བཞེས་ཚརཝ་ད་ལུ་ང་བཅས་འབད་བ་ཅིན་བསྔོ་བ་གནངམ་མས་པ། ད་ཨ་ནི་བསྔོ་བ་གནང་མི་གི་ད་ཤུལ་ཁ་ལུ་ཏེ་ཆོས་གནང་ནི་འདུག་པ། ཏེ་དེ་ལས་ཏེ་ད་ཨ་ནི་ནང་ལུ་ཏེ་སངས་རྒྱས་ཀྱིས་ཏེ་ཆོས་འདི་ཚུ་གསུང་ཡང་ཤིན་ཏུ་སྙན་པའི་ཐོག་ལས་དོན་ཟབ་ཅིང་རྒྱ་ཆེ་བ་འདི་ཚུ་གསུང་མི་གི་སྐབས་ལུ་དེ་ལས་ཏེ་ཁྱིམ་དེ་ནང་ཡོད་པའི་གི་མི་ཆ་མཉམ་འཁོར་བའི་སྡུག་བསྔལ་ལས་གྲོལ་བའི་གི་བདེན་པ་དང་པོ་རྒྱུན་དུ་ཞུགས་པའི་གི་འབྲས་བུ་ཐོབ་ཅི་ཟེརཝ་ཨིན་མས་ཟེར་ཏེ། ད་དེ་ལས་ག་ར་ཏེ་དེ་ལས་འཕགས་པའི་བདེན་པ་མཐོང་བའི་སྒང་ལས་ཏེ་ཁོ་ར་ལུ་ཆགས་ཅིག་ཞེན་པའི་གི་བློ་དེ་མེད་པར་འགྱོ། དེ་ལུ་བརྟེན་ཏེ་གི་སྦེ་ཏེ་ལྷ་ཡི་མེ་ཏོག་ད་འབདན་ད་ང་ཨིན་ཅི་མིན་ཅི་ར་ཏེ་དགེ་སློང་འཛུལ་ཏེ་གི་སྦེ་ཆོས་རྣམ་དག་ཅིག་འབད་དགོ་པས་ཟེར་ཐུགས་བཞེད་གནང་སྟེ་གི་སྦེ་ཏེ་ཁོ་རའི་གི་ཕ་མ་གཉིས་ལུ་ཞུཝ་ད་ཕ་མ་གཉིས་རྒྱུན་དུ་ཞུགས་པ་ཐོབ། ཁྱིམ་ལུ་ཆགས་པ་མེད་པའི་གི་བློ་སྐྱེས་ཚརཝ་འབད་ནི་འདི་གིས་ཏེ་ཕ་མ་གཉིས་ཀྱིས་གནང་བ་གནང་སྟེ་གི་སྦེ་ཏེ་ལྷ་ཡི་མེ་ཏོག་དེ་ལས་སངས་རྒྱས་བཞུགས་ས་ལུ་སོང་སྟེ་གི་སྦེ་སངས་རྒྱས་ཀྱི་ཞབས་ལུ་ཕྱག་འཚལ་ཏེ་གི་སྦེ་ཏེ་དེ་ལས་བཅོམ་ལྡན་འདས་ལུ་ཞུཝ་ཨིན་མས། དེ་ལས་ད་ང་དགེ་སློང་འཛུལ་ནི་ཅིག་བཀའ་དྲིན་བསྐྱང་གནང་། ང་འཁོར་བའི་སྡུག་བསྔལ་འདི་ནང་ལུ་རྩ་ལས་ར་དེ་ལས་སེམས་མི་བདེ་ཟེར་ཞུཝ་ད་སངས་རྒྱས་ཀྱིས་ད་བཏུབ་བཏུབ་ལེགས་ཤོམ་མས་ཟེར་གསུངམ་ད་ལུ་ཏེ་ཁོ་ཁ་ཡི་སྤུ་མགུ་ཏོ་ཁ་ཡི་སྐྱ་དེ་ཚུ་བཞུ་མ་དགོ་པར་རང་བཞིན་གྱིས་བཞུ་འགྱོཝ་བཟུམ་སྦེ་འགྱོ། གཟུགས་ཁ་ལུ་སྣམ་སྦྱར་ད་ཆོས་གོས་སྣམ་སྦྱར་དང་དེ་ཚུ་དེ་ལས་ཆེད་དུ་གིས་སྒྲུབ་མ་དགོ་པར་རང་བཞིན་གྱིས་དེ་ལས་སྐུ་གཟུགས་ལུ་གྲུབ་འགྱོ། ཏེ་སངས་རྒྱས་ཀྱིས་ཆོས་གསུངས། ཁོ་དེ་ལུ་བརྩོན་འགྲུས་བསྐྱེད་དེ་གི་སྦེ་དགོངས་པའི་གི་མཐུ་ལུ་བརྟེན་ཏེ་གི་སྦེ་ཏེ་ཡུན་མ་རིང་བར་ཏེ་དགྲ་བཅོམ་པའི་གི་འབྲས་བུ་ཐོབ་ཆི་ནུག། དེ་ལས་ཁོ་ཏེ་དེ་འབད་ནི་འདི་གིས་འཕགས་པ་ཀུན་དགའ་བོ་ལ་སོགས་པ་ག་ར་དེ་ལས་ཏེ་ཡ་མཚན་ཆེ་སྟེ་གི་སྦེ་ཏེ་སངས་རྒྱས་ལུ་དེ་ལས་ཞུཝ་ཨིན་མས། ཀུན་དགའ་བོ་གིས་དགེ་སློང་ལྷ་ཡི་མེ་ཏོག་འདི་སྐྱེ་བ་སྔ་མ་ལུ་བསོད་ནམས་ག་ཅི་ཅིག་བསགས་ཞིནམ་ལས་ད་ལྟོ་ཁོ་ར་སྐྱེཝ་ཅིག་ར་ཁྱིམ་ནང་ལུ་ལྷ་ཡི་མེ་ཏོག་གི་ཆར་པ་བབས། རིན་པོ་ཆེའི་ཆར་པ་བབས། དེ་བཟུམ་སྦེ་བཟའ་ནི་འཐུང་ནི་གྱོན་ནི་བཞུགས་ནི་གི་ཁྲི་ལ་སོགས་པ་དེ་ཚུ་ཁོ་ར་གིས་ཏེ་དེ་ལས་ཏེ་བསམ་པ་བཞིན་དུ་སྤྲུལ་ཏེ་གི་སྦེ་ཨ་ནི་བཟུམ་སྦེ་འབད་ཚུགསཔ་ག་དེ་སྦེ་བྱུང་བྱུངམ་ཨིན་ན། ཏེ་དེ་གིས་མ་ཚད་པའི་གི་སངས་རྒྱས་ཀྱི་སྤྱན་སྔར་ལུ་རབ་ཏུ་བྱུང་སྟེ་གི་སྦེ་དེ་ལས་ཚེ་འདིའི་བདེ་བ་གིས་མ་ཚད་པའི་གི་སྐྱེ་བ་དང་ཚེ་རབས་ཀྱི་བདེ་བ་ཨ་ནེམ་ཅིག་ཐོབ་མི་དེ་གི་རྒྱུ་ག་ཅི་ཡོདཔ་ཨིན་ན་ཟེར་གསུངམ་ད། ཏེ་ཀུན་དགའ་བོ་ལུ་གསུངམ་མས། ཁྱོད་དེ་ཉན་དགོ་མནོ་ཡོད་དེ་ཉན་ཅིག། ང་གིས་གསུང་གེ་ཟེར། སྔོན་འདས་པའི་བསྐལ་པ་གྲངས་མེད་ཚད་མེད་པའི་གི་ཕ་རོལ་ནང་ལུ་སངས་རྒྱས་གསེར་ཐུབ་ཅེས་བྱ་བ་འཇིག་རྟེན་ན་བྱོན་པའི་གི་སྐབས་ལུ་སེམས་ཅན་དོན་བསམ་གྱིས་མི་ཁྱབ་པ་མཛད་དེ་གི་སྦེ་ཡོད། ཏེ་དེ་གི་སྐབས་ལུ་སངས་རྒྱས་ཀྱི་འཁོར་དགེ་འདུན་འདི་ཚུ་གིས་ཏེ་གྲོང་ཡུལ་འདི་ནང་ཕར་བྱོན་ཏེ་གི་སྦེ་གྲོང་ཡུལ་སོ་སོ་ལུ་ཕར་བྱོན་ཏེ་གི་སྦེ་ཏེ་སྦྱིན་བདག་ཚུ་ལུ་ཆོས་གསུངས། ཏེ་ག་ར་གིས་དེ་ལས་ཏེ་ཡང་དག་པའི་ལམ་ཐོབ། ད་ཨ་ནི་བཟུམ་སྦེ་ཡོད་གསུངམ་མས། ད་ཨ་ནི་གི་སྐབས་ལུ་སངས་རྒྱས་འཁོར་དང་བཅས་པ་དེ་རུ་ཏེ་རིགས་མཐོ་དམན་ཚུ་གི་ཁྱིམ་ནང་ཕར་བྱོན། གསོལཝ་དྲངས། ཞལ་ཟས་འདི་ཚུ་རིམ་པ་བཞིན་དུ་ཕུལ། ན་བཟའ་ཚུ་ཕུལ། ཆོས་འདི་ཚུ་ཞུ། བསོད་ནམས་དཔག་ཏུ་མེད་པ་བསགས་ཏེ་གི་སྦེ་འབདཝ་ད་མི་སྤྱང་ཀ་ག་ནི་མེད་མི་ཅིག་ཏེ་དེ་ལས་ཏེ་མནོ་བསམ་བཏང་བཏངམ་ཨིན་མས། ང་སྐྱེ་བ་སྔ་མ་ཡང་ཏེ་དེ་ལས་སྦྱིན་པ་མ་བཏང་བསོད་ནམས་མ་བསགས་པ་ལུ་བརྟེན་ཏེ་གི་སྦེ་ད་རེས་སྤྱང་ཀ་ཨ་ནི་བཟུམ་ཅིག་ལུ་སྐྱེས་སྡོད་ནུག། ཏེ་རོགས་ཕྱུགཔོ་འདི་ཚུ་སྐྱེ་བ་སྔ་མ་ཡང་བསོད་ནམས་བསགས། ད་རེས་བསོད་ནམས་བསགས་པའི་གི་ཞིང་ཨ་ནི་བཟུམ་དང་མཇལ་ཏེ་གི་མཆོད་པ་ཕུལ་ནི་འདུག། ང་གིས་ད་རེས་བསོད་ནམས་ཅིག་མ་བསགས་པ་ཅིན་ང་ལུ་ཤུལ་མ་འདི་ཏེ་དེ་བ་སྐྱོ་སྦེ་འགྱོ་ཐལ་རི་བ་ཨིན་མས། ད་ང་བསོད་ནམས་བསགས་ནི་གི་ཐབས་ཅིག་འབད་དགོ་པས་ཟེར་མནོ་བསམ་བཏང་སྟེ་གི་སྦེ་དེ་ལས་ཁོ་གིས་ཏེ་ད་མེ་ཏོག་མ་འདྲཝ་ཕར་དང་ཚུར་ལས་ཏེ་ནགས་ཚལ་ནང་ཕར་སོང་། མེ་ཏོག་མ་འདྲཝ་ལེ་ཤ་འཐུ། ཏེ་གཞན་ཕུལ་བ་ང་ལུ་ག་ནི་ཡང་མིན་ནུག་ཟེར་ཏེ་མེ་ཏོག་མ་འདྲཝ་ལེ་ཤ་བསགས་ཏེ་གི་སྦེ་དེ་ལས་ཏེ་ཁོ་ར་གིས་སངས་རྒྱས་གསེར་ཐུབ་འཁོར་དང་བཅས་པ་དེ་དག་ཐམས་ཅད་ལུ་དེ་ལས་ཏེ་དད་པ་ཐུན་མོང་མ་ཡིན་པའི་གི་སྒོ་ནས་ང་གིས་དངོས་པོ་གཞན་ཕུལ་རྒྱུ་ག་ནི་མེད། ང་སྤྱང་ཀ་ཨ་ནེམ་ཅིག་ཨིན། ཏེ་ང་གིས་ཕུལ་མི་གི་མེ་ཏོག་འདི་སངས་རྒྱས་དང་འཁོར་འཕགས་པའི་དགེ་འདུན་དང་བཅས་པ་དེ་དག་ཐམས་ཅད་ལུ་སྙིང་ཐག་པ་ནས་དད་པའི་གི་སྒོ་ལས་ཕུལཝ་ཨིན། ད་ཨ་ནི་མེ་ཏོག་འདི་བཞེས་ཏེ་གི་སྦེ་ང་ལུ་བྱིན་རླབས་གནང་དགོ་ཟེར་ཞུ་སྟེ་གི་སྦེ་ཏེ་མེ་ཏོག་འདི་གཏོར་གཏོརཝ་ཨིན་མས། ཏེ་ཁོ་དེ་ལས་སངས་རྒྱས་དང་འཕགས་པའི་དགེ་འདུན་ལུ་མེ་ཏོག་འདི་ཚུ་ཕུལ་ཕུལ་སྐུ་གཟུགས་ལུ་གཏོར་གཏོར་འབདཝ་ད་ལུ་ཏེ་སངས་རྒྱས་ཤཱཀྱ་ཐུབ་པ་གིས་ཏེ་གསུངམ་མས། ད་ཨ་ནི་སྐབས་ལུ་དེ་ལས་ཏེ་ཁོ་སངས་རྒྱས་གསེར་ཐུབ་འཁོར་དང་བཅས་པ་ལུ་དད་པའི་གི་སྒོ་ལས་མེ་ཏོག་ཕུལ་བ་ལུ་བརྟེན་ཏེ་གི་སྦེ་ ད་ཁོ་བསྐལ་པ་91གི་བར་ན་གུ་ལུ་ལོ་མེན་མས་སྨ་རེ། ད་སྟོང་ཕྲག་མེན་མས། ཁྲི་ཕྲག་འབུམ་ཕྲག་མེན་མས། བསྐལ་པ་མས་བསྐལ་པ། བསྐལ་པ་91གི་བར་ན་གུ་ལུ་ག་ཏེ་ལུ་ག་ཏེ་སྐྱེས་ཏེ་འབད་ས་ཅི་རུང་ཏེ་གཟུགས་གནམ་མེད་ས་མེད་ལེགས་ཏོག་ཏོ་བཟང་ཏོག་ཏོ་ཕར་ལྟ་བ་ཅིན་གཞན་གྱི་ཡིད་ཁ་ལུ་འོང་ཏོག་ཏོ་སེམས་ཁར་བབ་ཏོག་ཏོ། ད་ཨ་ནེམ་ལུ་སྐྱེ་མི་གི་རྒྱུ་མཚན་ཅིག་ཏེ་དེ་གིས་མ་ཚད་པའི་གི་ཐོག་ལུ་ཁོ་ག་ཏེ་ལུ་སྐྱེ་ས་ཅི་རུང་ཁོ་ར་གིས་ག་མནོ་བསམ་བཏང་མི་གི་བཟའ་ནི་འཐུང་ནི་ཏེ་སྡོད་སའི་གི་ཁྲི་ཏེ་རྒྱུ་ནོར་ལོངས་སྤྱོད་ག་ར་ཁོ་རའི་གི་བསམ་པ་ལྟར་དུ་ཏེ་དེ་ལས་མནོ་བསམ་བཏངམ་ཅིག་ཐོན་མི་འདི་ད་ཨ་ནི་སངས་རྒྱས་འཁོར་དང་བཅས་པ་ལུ་ཁོ་གིས་དད་པས་ཀུན་ནས་བསླངས་ཏེ་མེ་ཏོག་ཕུལ་བའི་གི་འབྲས་བུ་ཨིན་ཟེར་གསུངམ་མས། ད་ཨ་ནི་འབད་ནི་འདི་གིས་བསྐལ་པ་91གི་བར་ན་གུ་ལུ་ཏེ་དེ་ལས་སངས་རྒྱས་གསེར་ཐུབ་འཁོར་དང་བཅས་པ་ལུ་མེ་ཏོག་ཕུལ་བའི་གི་འབྲས་བུ་བསམ་གྱིས་མི་ཁྱབ་པ་ཁོ་གིས་ཐོབ་སྟེ་གི་སྦེ་ཉམས་སུ་མྱོང་བ་གིས་མ་ཚད་པའི་གི་ཏེ་དེ་ལས་ད་རེས་དོ་རུང་ལོག་ཐ་མ་ས་ཁར་ང་དང་མཇལ་ཏེ་གི་སྦེ་དེ་ལས་ཁོ་གིས་ཏེ་དེ་ལས་འཕགས་པ་དགྲ་བཅོམ་པའི་གི་གོ་འཕང་ཐོབ་པའི་གི་རྒྱུ་མཚན་འདི་ཨིན། ད་རེས་འབད་ས་ཅི་རུང་ཁོ་སྐྱེས་ཚརཝ་ཅིག་མེ་ཏོག་གི་ཆར་པ་བབས། ང་བཅས་འཁོར་དང་བཅས་པ་ཁོ་ཕྱི་ནང་སྤྱན་དྲངས་མི་གི་སྐབས་སུ་ལུ་ཏེ་ཁྲི་ལ་སོགས་པ་རིན་པོ་ཆེའི་ཁྲི་ལ་སོགས་པ་ཞལ་ཟས་ལ་སོགས་པ་ག་ནི་དཀའ་ལས་བཏང་མ་དགོ་པར་བྱུང་མི་རྒྱུ་མཚན་འདི་འདི་ཨིན། ད་ཨ་ནི་འབདཝ་ད་ང་བཅས་ར་གི་བསོད་ནམས་བསགས་ནི་གི་གཞི་ལུ་ཨིན་ཅི་མིན་ཅི་ར་རྒྱུ་སྦོམ་དགོཔ་རྩ་ལས་ར་མེད། རྒྱུ་ཆུང་སྟེ་འབད་ས་ཅི་རུང་བསམ་པ་རྣམ་པར་དག་པ་ཅིན་གལ་ཆེ་ཤོས་འདི་ར་བསམ་པ་ཨིན། དེ་འབདཝ་ད་རྒྱུ་ཡོད་བཞིན་དུ་མ་ཕུལ་བ་ཅིན་སེར་སྣ་ཨིན་ཏེ་མི་བཏུབ། ཏེ་རང་ལུ་མེད་པ་ཅིན་རང་གིས་ག་ཐོབ་ཐོབ་ག་ཡོད་མི་འདི་བསམ་པ་རྣམ་པར་དག་པའི་སྒོ་ལས་གཙང་ཏོག་ཏོ་སྦེ་བཟོ། ཧིང་སངས་ས་སྦེ་བཟོ། དཔེར་ན་དེ་ལས་རོགས་ཕྱུགཔོ་ཅིག་གིས་ཏེ་དེ་ལས་འཕགས་པའི་དགེ་འདུན་སྟོང་ཕྲག་ཁྲི་ཕྲག་སྦེ་སྤྱན་དྲངས་ཏེ་གི་སྦེ་གསོལ་ཚོགས་ལ་སོགས་པ་དྲངས། རང་གིས་ཏེ་འབད་མ་ཚུགས་པར་འབད་ས་ཅི་རུང་སེམས་སྐྱོ་དགོཔ་མེད། ཏེ་རང་གིས་ཏེ་དེ་ལས་ཏེ་ཐ་ན་ལུ་ཆུ་ཕོརཔ་གང་ཨིན་ཏེ་ར་འབད་ས་ཅི་རུང་ཨ་ནི་གཙང་ཏོག་ཏོ་ཧིང་སངས་ས་ཨ་ནི་ཅིག་ཕུལ་ད་པ་ཅིན་ཏེ་དེ་གིས་བསོད་ནམས་དཔག་ཏུ་མེད་པ་ཐོབ་ཟེརཝ་མས་པ། ང་བཅས་ར་ད་ཨ་ནི་བཟུམ་དང་པ་ལོག་ཤུལ་མ་མ་ལས་ཏེ་ད་མཇུག་ལས་ཐོན་འོང་མས་ལགས། ད་ཨ་ནི་བཟུམ་ལེ་ཤ་ཐོན་ནི་ཡོད། ཏེ་གཙོ་བོ་འདི་ང་བཅས་ར་གིས་ད་དུས་ནམ་ར་འབད་ས་ཅི་རུང་དགེ་བ་འདི་སྒྲུབ་ད་དངོས་པོ་འདི་རྣམ་པར་དག་དགོ། གཙོ་བོ་ངོ་མ་འདི་བསམ་པ་རྣམ་པར་དག་དགོ། ཏེ་དེ་ལས་ཕུལ་སའི་གི་ཡུལ་འདི་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འཁོར་འཕགས་པའི་དགེ་འདུན་དང་བཅས་པ་ལུ་ཕུལ་ཚུགས་པ་ཅིན་ཏེ་བསམ་གྱིས་མི་ཁྱབ་པའི་གི་འབྲས་བུ་ཐོབ་ཨིན་མས། ཏེ་དེ་ལས་ནཱ་ལས་མར་དེ་ལས་ང་བཅས་ར་མཆོད་པ་ཡོན་ཏན་དང་ལྡན་པ་སྤྱི་དང་བྱེ་བྲག་ད་དེ་བཟུམ་སྦེ་རང་གི་ཕ་མ་ད་དེ་ལས་རྒན་གཞོན་དེ་ཚུ་ལུ་ད་དེ་བཟུམ་སྦེ་རོགས་བསོད་ནམས་ཅན་གྱི་སྐྱེས་བུ་དམ་པ་ད་དེ་ཚུ་ལུ་ཕུལ་ནི། ད་ཡང་ན་ཡུན་རིང་གི་ནད་པ་གནམ་མེད་ས་མེད་ན་སྟེ་གི་སྦེ་ལཱ་ཁག་སྦེ་སྡོད་མི། ད་དེ་བཟུམ་སྦེ་དེ་ལས་ང་བཅས་ར་དཀའ་ངལ་ཕོག་སྡོད་མི་སྡུག་བསྔལ་གྱིས་གདུངས་པ། ཏེ་དེ་ལས་ང་བཅས་ར་ཕན་འདོགས་པའི་ཞིང་ཕ་མ། སྡུག་བསྔལ་གྱི་ཞིང་ནད་པ་ལ་སོགས་པ། ད་ཕན་འདོགས་པ་དང་ཡོན་ཏན་གཉིས་ཀ་གི་ཞིང་འདི་སངས་རྒྱས་དང་འཕགས་པའི་དགེ་འདུན་དང་བཅས་པ། དེའི་ནང་ཁོངས་ནང་ལས་ཕན་འདོགས་པ་དང་ཡོན་ཏན་གཉིས་ཀྱི་ཞིང་འདི་རང་ལུ་ཡོན་ཏན་སྟོན་མི་གི་སློབ་དཔོན། རང་ལུ་ཆོས་རྣམ་དག་གི་ལམ་སྟོན་མི་གི་དེ་ལས་བླ་མ། ད་རང་ལུ་སེམས་ཉིད་ཆོས་ཀྱི་སྐུ་རུ་ངོ་སྤྲོད་པའི་གི་དེ་ལས་རང་གི་དྲིན་ཅན་རྩ་བའི་བླ་མ། ད་ཨ་ནི་ཚུ་ལུ་ང་བཅས་ར་གིས་ཕུལ་ནི་ཡོད་ནི་ཡར་ཨིན་མས། མེད་ནི་མར་ཨིན་མས། ཡར་སྦེ་ཕུལ་ཚུགས་པས་མ་ཕུལ་རུང་རང་ལུ་ད་དེ་ལས་ཡི་དྭགས་ལུ་སྐྱེ་ནི་གི་རྒྱུ་ཨིན་མས། དེ་ལས་ཏེ་ཕུལ་ནི་གི་གདོང་ཁ་མེད་པ་ཅིན་ཨིན་ཅི་མིན་ཅི་ཕུལ་དགོ་ཟེརཝ་མེད་པ། དེ་ལས་ང་བཅས་ར་ད་ཨ་ནི་ཕུལ་ནི་འདི་ཕུལ་དགོ་ས་ཅི་རུང་རང་གི་རྒྱུ་ཆུང་ཀུ་རྣམ་པར་དག་པ་གི་སྒོ་ལས་ཕུལ་ད་པ་ཅིན་སྨོ། ད་མ་དགེ་སློང་མ་དཀར་མེ་གི་ལེའུ་ནང་ཐོན་འོང་མས། ལྟ་བུ་ན་བུ་ཁོང་རའི་གཟུགས་ཁ་ལུ་གོ་ལ་གཅིག་མ་གཏོགས་གྱོན་ནི་མེད་མི་གིས་འགྱོ་རུང་ཅིག་ཏེ་སངས་རྒྱས་ལུ་ཕུལ་ཡི་གི་ལོ་རྒྱུས་ཡོད་པ། ཏེ་དེ་ལས་ང་བཅས་ར་ད་ཨ་ནི་བཟུམ་འབདཝ་ད་ང་བཅས་ར་གིས་ད་སྦྱིན་པ་བཏངམ་ལོ་མཆོད་པ་ཕུལཝ་ལོ་ཟེར་མི་འདི་ཚུ་ག་ར་ངོ་མ་འདི་བསམ་པ་རྣམ་པར་དག་དགོཔ་འདི་གལ་ཆེ་ཟེར་ཞུ་དོ། ཏེ་ག་ར་གིས་ར་ཐུགས་བཞེད་ལེགས་ཤོམ་སྦེ་གནང་གནང་། མ་ཁོམ་མ་བྱས་ཀྱི་དབང་དུ་བཏང་མ་བཞུགས་པར་ཞིནམ་ལས་ཆོས་བཤད་ཨ་ཙི་རེ་ཞུ་མི་ཚུ་ཡང་ལེགས་ཤོམ་སྦེ་གསན། ལག་ལེན་འཐབ་དགོཔ་གལ་ཆེ། ང་བཅས་སྨན་ཁང་ནང་འགྱོ་དགོ་མི་འདི་ག་ཅི་སྦེ་འགྱོཝ་ཨིན་ན། དྲག་དྲག་དང་ཕྱད་དགོ་མི་འདི་ག་ཅི་སྦེ་ཕྱདཔ་ཨིན་ན། སྨན་ལེན་ཟ་དགོ་མི་འདི་ག་ཅི་སྦེ་ཟ་ཨིན་ན་ང་བཅས་ར་གིས་ཤེས་པས། ད་ང་བཅས་ཆོས་ཉན་དགོ་མི་འདི་ག་ཅི་སྦེ་ཉན་ཨིན་ན། ཉནམ་ཨིན་ན། ད་དེ་ལས་བླམ་ཅིག་འཚོལ་ཏེ་སྦེ་ཆོས་ཞུ་དགོ་མི་འདི་ག་ཅི་སྦེ་ཞུཝ་ཨིན་ན། ཆོས་འདི་ཞུ་ཞིནམ་ལས་ང་བཅས་ལུ་ཕན་ག་ཅི་ཐོགསཔ་ཨིན་ན། ད་ཨ་ནི་ང་བཅས་ཚུ་གི་སེམས་ལུ་སྐྱེ་དགོ། དེ་འབདཝ་ད་ད་རེས་དེ་མ་ཁོམ་ནངས་པ་དེ་མ་ཁོམ་ཟེར་བའི་གི་ལོ་རྒྱུས་སྦེ་མ་བཞུགས་པར་ཞིན་ན་ང་བཅས་མི་ཚེ་འདི་ཐུང་ཀུ་ཅིག་བ་མེད། མི་ཚེ་ཐུང་ཀུ་ཅིག་འདི་ནང་ལུ་རང་གིས་དེ་ལས་དུས་ཚོད་འདི་བགོ་བཤའ་རྐྱབ་ཞིན་ན་ཊེམ་འདི་བགོ་བཤའ་རྐྱབ་ཞིན་ན་ཏིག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 ་ཚེ་འདི་གི་ལཱ་འབད་ནི་ཕྱི་མ་གི་ལཱ་འབད་ནི་རང་གི་བུ་གཞི་བུམོ་གི་དོན་ལུ་ལཱ་འབད་ནི་རྒྱལ་ཁབ་ཀྱི་དོན་ལུ་ལཱ་འབད་ནི་ཨ་ནི་འབད་ནི་འདི་ག་ར་འབད་དགོ་པས། གཅིག་བ་གཅིག་ཁག་ཆེ། ཨ་ནི་འབདཝ་ད་བཅའ་དགོ་དགོཔ་འདི་གནམ་མེད་ས་མེད་གལ་ཆེ། ང་བཅས་ལེ་ལོ་ཅིག་གིས་བང་མི་ལེ་ལོ་གི་དབང་དུ་བཏང་སྟེ་གི་སྦེ་དུས་ཚོད་རྫོགས་ཏེ་སྡོད་མི་ལེ་ཤ་འདུག་སྨོ། རོགས་ཨ་ནཱ་མི་ཨ་རྒས་ཅིག་གིས་དུས་ན་20འབད་མི་ཅིག་སླབ་དེས་པ་རོགས་རྒྱ་གར་གྱི། ད་ཨ་ནི་ནང་སླབ་ད་ལུ་ང་བཅས་མོ་བཱའིལ་ཨིན་ལོ་ཨ་ནི་ཚུ་ཏེ་དེ་ལས་གནས་ཚུལ་གལ་ཆེ་ཏོག་ཏོ་དང་ཡོན་ཏན་ལྷབ་ནི་གི་སྐོར་ལས་ཚུ་རྐྱངམ་ཅིག་བལྟ་འབད་ཞིན་ན་ཨ་ནི་རྐྱངམ་ཅིག་ར་བལྟ་སྟེ་གི་སྦེ་དུས་ཚོད་བསྐྱལ་བ་ཅིན་ཏེ་མི་ཚེ་བར་དོ་འགྱོ་ཡི་ཟེར་གསུངས་འདུག་པ་སྨོ། ཨ་ནི་འབདཝ་ད་ང་བཅས་ར་ལ་ལུ་ཅིག་གིས་མི་ཚེ་བར་དོ་གི་ལཱ་ནང་ཕར་བསྐྱལ་མི་ད་དེ་ལས་ང་བཅས་ར་མོ་བཱའིལ་ལུ་མགུ་འཁོར་སྡོད་མི་ཊི་ཝི་ལུ་མགུ་འཁོར་སྡོད་མི་ད་དེ་ལས་དེ་བཟུམ་སྦེ་ཏེ་ཕར་དང་ཚུར་ལྟདམོ་ལུ་མགུ་འཁོར་སྡོད་མི་མི་ལུ་དེ་ལས་མགུ་འཁོར་སྡོད་མི་ཡར་འཁྱམ་མར་འཁྱམ་མགུ་འཁོར་དུས་ཚོད་ལེ་ཤ་རྫོགས་སྡོད་མི་ལེ་ཤ་ཐོན་ནི་ཡོད་སྨོ་གོ་ཤིག། ད་ཨ་ནི་ཚུ་ང་བཅས་ར་ད་གཞན་ཡོད་ཚད་ཅིག་ལུ་འདི་དེ་བཟུམ་ཞུ་དོ་ནི་མེད། ཏེ་ང་བཅས་ར་ཆོས་ལུ་དད་པ་ཡོད་ཆོས་སྒྲུབ་ནི་ལུ་དགའ་མི་ཆ་ཁྱབ་ཀྱིས་ད་ཨ་ནི་དུས་ཚོད་འདི་ཕར་ད་ཡར་སོང་པ་ཅིན་ཚུར་ལོག་ནི་མིན་ནུག་པ། དཔེར་ན་ད་རེས་ད་ང་བཅས་ཚེས་ད་15 16ཟེརཝ་ད་ལུ་ད་ཨ་ནི་ཚེས་15འི་དུས་ཚོད་བཟུམ་ཅིག་ང་བཅས་ར་གི་བར་དོ་སྦེ་རྫོགས་སོང་པ་ཅིན་ཏེ་ནངས་པ་ལས་16ཟེར་བ་མ་གཏོགས་ཨའོ་ང་ཁ་ཙ་འབད་མ་ཚུགས་ད་རེས་15སྦེ་འབད་དགོ་ཟེར་བ་འགྱོ་མི་བཏུབ་པས་སྨོ། ད་ཨ་ནི་ང་བཅས་མི་ཚེ་ཐུང་ཀུ་ཅིག་འདི་ནང་ཚགས་ཁར་མ་ཚུད་པ་ཅིན་ང་ད་རེས་ཨ་ཙི་ཚགས་ཁར་མ་ཚུད་ནི་མི་ཚེ་འདི་ཨ་ཙི་བཞག་ན་ཨ་ནེམ་ཅིག་འབད་ནི་ཡོད་པས་ཟེར་འགྱོ་མི་བཏུབ་པས། ད་ཨ་ནི་འབདཝ་ད་ང་བཅས་ཀྱིས་དེ་ལས་ང་བཅས་ར་གི་དུས་ཚོད་འདི་ད་རེ་རེ་བཞིན་དུ་དུས་ན་ཡོདཔ་ཅིག་ཁར་བསྐྱལ་ནི། ཏེ་དུས་ན་ཡོདཔ་ཟེརཝ་ད་ཨིན་ཅི་མིན་ཅི་ཆོས་འབད་ཟེར་འགྱོ་མི་བཏུབ་པས་སྨོ། ང་བཅས་ར་འཇིག་རྟེན་འདི་ནང་སྐྱེས་ཞིནམ་ལས་ལུས་ཅིག་གྲུབ་ཐོབ་ཞིནམ་ལས་ལུས་འདི་ལུ་ད་ང་བཅས་ར་གིས་དེ་ལས་བཞེས་སྒོ་དུས་གསུམ་སུ་དེ་རེ་ཏེ་ཉུང་མཐའ་ཨ་ནེམ་རེ་ཟ་དོ། བར་ན་ཀོ་ལོ་པ་ཇ་འཐུང་དོ། ཨ་ནི་ཐེངས་མ་གཅིག་མེདཔ་ཅིག་གདོང་ར་ཨོ་ཟོ་ཟོ་འགྱོཝ་མས་སྨོ། ཏེ་ང་བཅས་ཏེ་ཟ་དགོ་མི་ལུས་རྟེན་ཅིག་གྲུབ་ཐོབ་ནུག་པ། ཏེ་ཟ་དགོ་པས། དེ་ལས་དེ་བཟུམ་སྦེ་དེ་ལས་ང་བཅས་ར་འཐུང་དགོ་པས། གཟུགས་ཁ་ལུ་གྱོན་ནི་དགོ་པས། སྡོད་ས་གི་ཁྱིམ་དགོ་པས། ཕར་དང་ཚུར་འགྱོ་ནི་གི་མཐུན་རྐྱེན་དགོ་པས། བུ་གཞི་བུམོ་གི་དོན་ལུ་དགོ་པས། ད་ཨ་ནི་འབདཝ་ད་ཆོས་རྐྱངམ་ཅིག་འབད་ལོང་མིན་ནུག། དེ་ལས་འཇིག་རྟེན་གྱི་ལཱ་ཡང་འབད་དགོ་པས། དེ་འབདཝ་ད་ཨ་ནི་གི་སྦུག་ལས་ད་བརྒྱ་ཆ་ལས་ག་ཅི་འབད་མ་ཚུགས་ས་ཅི་རུང་བརྒྱ་ཆ་ལས་10འདི་ང་བཅས་ར་གིས་ཕྱི་མ་ཕན་མི་གི་ལཱ་འདི་མ་འབད་བ་ཅིན་ཕྱི་མ་རང་དབང་སྦེ་འགྱོ་ས་ཅིག་ག་ཏེ་མིན་ནུག། བུ་གཞི་བུམོ་གིས་སྦེ་ང་བཅས་ཀྱི་རྒྱབ་སྐྱོར་འབད་ས་ཅིག་ག་ཏེ་མིན་ནུག། ཡར་རེ་བ་རྐྱབ་མར་རེ་བ་རྐྱབ་དེ་ཚུ་གིས་ང་བཅས་ཡར་འཁྱིད་བསྐྱལ་མར་འཁྱིད་བསྐྱལ་ནི་གི་དོན་དག་ག་ནི་ཡང་མིན་ནུག། ཕན་ནི་འདི་ཕན་ནི་ར་སྨོ། ང་བཅས་ར་གིས་ད་དགེ་བ་སྒྲུབ་བླ་མ་ལུ་གསོལ་བ་བཏབ་འབད་མི་འདི་ཕན་ནི་ཕན་ནི། དེ་འབདཝ་ད་ལུ་ཨ་ནི་རང་གི་ངོ་མ་འདི་རང་གིས་སྒྲུབ་དགོ་པས་གསུངམ་མེན་ན། སྨན་འདི་དྲུང་འཚོ་གིས་བྱིན་མས། སྨན་ཟ་ནི་འགན་ཁུར་རང་ལུ་ཕོགཔ་མས། ཆོས་འདི་བླ་མ་གིས་གནངམ་མས། ཆོས་ཉམས་སུ་ལེན་ནི་གི་འགན་ཁུར་འདི་རང་ལུ་ཕོགཔ་མས། ཆོས་ཉམས་སུ་ལེན་པ་ལུ་བརྟེན་སེམས་ལུ་ཕན་ཐོགསཔ་མས། སྨན་ཟ་བ་ལུ་བརྟེན་ནདཔ་དྲག་དོ་བཟུམ་སྦེ། ད་ཨ་ནི་འབདཝ་ད་ལུ་ང་བཅས་ར་གིས་ཉམས་སུ་ལེན་ནི་འདི་གནམ་མེད་ས་མེད་ཀྱི་གལ་ཆེ་ཏོག་ཏོ་སྦོམ་ཡོད། ད་ཨ་ནི་ཅིག་ཐུགས་རྗེ་གནང་སྟེ་གིས་སྦེ་ང་བཅས་ར་གི་དུས་ཚོད་འདི་ཚུ་དེ་ལས་ང་བཅས་ར་གིས་བཅའ་ཁྲིག་ཁྲིག་དགོ་ཞིན་ན་ཏེ་ངལ་གསོ་སྡོད་ནི་རེ་དགོ་དེ་སྨོ། ཏེ་ངལ་གསོ་གི་དུས་ཚོད་ཅིག་དེ་ར་བཞག་ང་བཅས་ར་ཏེ། ད་ཉིནམ་གཅིག་ལུ་ང་གིས་ཨ་རྟག་ར་ཞུ་དོ། ད་གང་ལྟར་24གི་ནང་འཁོད་ནང་ལས་ཉིན་མཚན་གཅིག་ལུ་ད་ཨ་ནི་ནང་ལས་འབད་ཚུགས་མི་གི་གང་ལྟར་55དེ་རེ། ད་དེ་མེན་མི་གི་གསུམ་གསུམ་དེ་རེ། ག་ཅི་ཐབས་ཆག་ས་ཅི་རུང་ཨ་ནཱ་ལས་གང་ལྟར་གཅིག་འདི་བཏོན་མ་ཚུགས་པའི་གི་དཔེ་རྩ་ལས་ར་མི་སྲིད་པས་པ། དེ་ལས་ང་བཅས་ར་ད་ང་བཅས་ར་བྱེད་མེད་པའི་པར་པར་ས་ཁ་གྱེས་སྡོད་མི་ལེ་ཤ་ཡོད་དེ་སྨོ། ང་བཅས་ར་དུས་ཚོད་རྫོགས་སྡོད་མི། ཏེ་ལག་པར་མོ་བཱའིལ་ཅིག་བཤེད་ཤོང་། ཏེ་དེ་ལས་ཀ་ཀུ་ད་རྫོགས་བཟུམ་སྦེ་ཨ་ནཱ་པ་ལགཔ་རྩེ་ཅུ་ཙུ་ཅིག་ར་ཡར་བཀལ་མར་བཀལ། ཨ་ནི་བཟུམ་སྦེ་དུས་ཚོད་ག་ལས་འགོ་བཙུགས་ཅི་ག་ག་ལས་རྫོགས་ཅི་ག་མ་ཤེས་པར་སྡོད་མི་ར་ལེ་ཤ་ཡོད་སྨོ་གོ་ཤིག། ད་ཨ་ནི་བཟུམ་འབདཝ་ད་ལུ་ཨ་ནི་ང་བཅས་ཀྱིས་ད་དེ་ལས་མ་ཁོམ་འདི་ཆ་མཉམ་ང་བཅས་ར་གི་སྐྱེ་བ་ཕྱི་མ་རང་ལུ་ཕན་ནི་གི་དམ་པའི་ཆོས་རྣམ་དག་སྒྲུབ་ནི་འདི་ཁར་བཏོན་བཞག་མ་ད་པ་ཤིག། ང་བཅས་ག་ར་ཨ་ནི་སྦེ་བཏོན་མི་མེན་ན། ཨ་ཏོག་ཏོ་དེ་གིས་མ་ཁོམ་ལྟག་མ་དེ་གིས་མ་ཁོམ་ཟེར་ཤོང་། ཏེ་དེ་ལས་ཨ་ད་རེས་མ་ཎི་ཨ་ནེམ་ཅིག་བགྱང་དགོ་པས་ཟེར་ང་ཨ་ད་ད་རེས་ཨ་ནེམ་ཅིག་བགྱང་མ་ཚུགས། ག་ཅི་སྦེ་ཨིན་ན་ཟེར་ཨ་ནི་མ་ཁོམ་མས་ཟེར་ག་ལས། ད་ཨ་ནི་ང་བཅས་ར་གིས་མ་ཁོམ་འདི་ཆ་མཉམ་ཆོས་འདི་ཁར་བསྐྱལ་བཞག་ད་པ་ཅིན་ཏེ་སྐྱེ་བ་ཕྱི་མ་ལུ་ང་བཅས་ར་ཆ་ཁྱབ་ཏེ་ཁྱི་སྐྱེ་མི་འདི་ར་དེ་ལས་བསམ་པ་རྣམ་པར་དག་པའི་གི་ཐོག་ལས་ལཱ་རྣམ་པར་དག་པ་འབད་མི་འདི་ཨིན་མས་ཟེར་སླབ་པས་པ། ཏེ་དེ་ང་བཅས་ར་གིས་མཚམས་སུ་བཟོ་བཞག་ད་པ་ཅིན་ཏེ་དེ་ལས་ག་རི་མ་ཁོ་བཟུམ་ཅིག་ར་སྨོ། ད་དེ་ལས་ང་བཅས་ད་ནཱ་ལས་རྡོ་རྗེ་གདན་འགྱོ་ནི་ཨིན་པ་ཅིན་ཏེ་ཕུན་ཚོགས་གླིང་ཚུན་ཚོད་ཀྱི་མ་ཁོ་བ་མེད་པ་ཅིན་ཏེ་དེ་ལས་མར་ལས་འགྱོ་མི་ཚུགས་སྨོ་གོ་ཤིག། ད་ང་བཅས་ཀྱིས་བདེ་བ་ཅན་གྱི་ཞིང་ལུ་འགྱོ་ནི་ཨིན་པ་ཅིན་ཏེ་བདེ་བ་ཅན་ལྷོད་མི་ཚུགས། མངོན་པར་དགའ་བ་ལུ་འགྱོ་ནི་ཨིན་པ་ཅིན་མངོན་པར་དགའ་བ་ལྷོད་མི་ཚུགས། ཟངས་མདོག་དཔལ་རི་ལུ་འགྱོ་ནི་ཨིན་པ་ཅིན་ཟངས་མདོག་དཔལ་རི་ལུ་ལྷོད་མི་ཚུགས། ད་ཨ་ནི་སྦེ་ལུས་ད། ད་དེ་འབད་ནི་འདི་ད་ང་བཅས་ར་ཆ་ཁྱབ་ཀྱིས་རྒྱུ་ཆུང་ངུ་ལས་ཏེ་འབྲས་བུ་སྦོམ་འཁོར་ནི་ཡོད་མི་ཚུ་གཙོ་བོ་བསམ་པ་རྣམ་པར་དག་པའི་གི་ཐོག་ལས་ཨིནམ་འདི་ཏེ་ག་ར་གིས་ཐུགས་བཞེད་གནང་གནང་ཟེར་ཞུ་དོ། བཀའ་དྲིན་ཆེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་ཀློང་འཁྲུགས། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ། བཟང་པོ་ཇི་བཞིན་དེ་འདྲའི་ས་དག་ལ། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག།